བར་མཚམས་ཚོགས་པའི་འཐུས་མི་ལས་ཞུ་བ་འདུག་ལགས། ལགས་སོ། ཚོགས་དཔོན་ལུ་བཀའ་དྲིན་ཆེ་ལགས། ད་ང་བཅས་ཀྱིས་ཨ་ནི་ང་བཅས་ར་སྒོ་ནོར་མཐུན་རྐྱེན་གྱི་གསུང་གྲོས་གནངམ་ད་ལུ་ད་གཞི་རྩ་གཅིག་འདི་ཏེ་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་བཟའ་འཐུང་རང་མགོ་རང་འདྲོངས། ཏེ་གཅིག་ད་རུང་འདི་ང་བཅས་ར་བཟའ་འཐུང་གི་ཉེན་སྲུང་། ད་ཨ་ནི་གཉིས་ཆ་ར་ཏེ་རྟེན་ཅིང་འབྲེལ་བ་འདུག་ཟེར་ཞུ་ནི། ད་གཅིག་གི་ཁ་ཐུག་ལས་རང་མགོ་རང་འདྲོངས་ལུ་བཙན་ཤུགས་བསྐྱེད་སྦེ་འགྱོ་བ་ཅིན་ཉེན་སྲུང་ལུ་ཐོ་ཕོག་ནི་ཉེན་ཁ་འདུག་ཟེར་ཞུ་ནི། ཏེ་ཉེན་སྲུང་ལུ་གནམ་མེད་ས་མེད་ང་བཅས་ཀྱིས་གསུང་གྲོས་གནང་སྟེ་ཁྲལ་འདི་ཡར་སེང་པ་ཅིན་ཏེ་ཉེན་སྲུང་གིས་སྦེ་ཏེ་ཕར་ཏེ་རང་མགོ་རང་འདྲོངས་ལུ་ཐོ་ཕོག་ནི་གི་ཉེན་ཁ་འདུག། ཨ་ནི་འདི་ང་བཅས་ཀྱིས་མཐུན་སྒྲིག་ཏེ་བེ་ལེནསི་ཅིག་འབད་དགོཔ་ཅིག་ང་ར་གིས་ཨ་ནི་སྦེ་མཐོང་ཡི་ཟེར་ཞུ་ནི། ད་ད་ལྟོ་ཨོམ་དང་དེ་ལས་དར་རྩི་དེ་ལས་མར་གྱི་ཐད་ཁར་ལྷོདཔ་ད་ལུ་ཏེ་གཅིག་ལས་འབད་བ་ཅིན་འདི་ཏེ་ཚོགས་ཆུང་གི་ཁ་ཐུག་ལས་ཕུལ་མི་འདི་ང་ར་ཁ་ཐུག་ལས་ཨོམ་ལུ་ཨོམ་གྱི་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་རྒྱབ་སྐྱོར་ཡོད་དགོ་མི་གི་དོན་དག་ཡང་ཏེ་ང་གིས་ལོ་བཞི་གི་ཏེ་གནས་འདི་ང་བཅས་ར་ཨོམ་ག་དེམ་ཅིག་ཐོནམ་མས་ག་ཨ་ནཱ་ལུ་བལྟ་ཡི་ཟེར་ཞུ་ནི། ད་གནམ་ལོ་2021ནང་འབད་བ་ཅིན་མེ་ཊིག་ཊོན་ཏེ་558,000དེ་ཅིག་ཏེ་ཐོན་ནུག་ཟེར་ཞུ་ནི། ད་ལོ་ལྟར་བཞིན་དུ་གི་གནས་འདི་བལྟ་བ་ཅིན་ཏེ་ལོ་ལྟར་བཞིན་དུ་ཏེ་ཨོམ་གྱི་ཨོམ་ཐོན་ནི་གི་འདི་ཨ་ཙི་ཅིག་ཡར་ཡར་ར་འགྱོཝ་མས་ཟེར་ཞུ་ནི། གོ་སྐབས་སྦོམ་སྦེ་ར་འདུག། ཏེ་གཅིག་ང་བཅས་གྲོང་གསེབ་ནང་བཞུགས་མི་མི་སེར་ཚུ་ད་སོ་ནམ་གྱི་ལཱ་འབད་གེ་ཟེར་ད་རི་དྭགས་སེམས་ཅན་གྱི་དཀའ་ངལ་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི། ད་མང་ཤོས་ཅིག་གིས་ད་རི་དྭགས་སེམས་ཅན་གྱི་དཀའ་ངལ་ལས་བརྟེན་ཏེ་གིས་སྦེ་ད་གནམ་མེད་ས་མེད་ཐོག་ད་ཨ་ནི་སོ་ནམ་གྱི་ལཱ་འབད་མི་ཚུགས་པས་ཟེར། ད་མ་འོངས་པ་ནང་ལུ་ང་བཅས་ར་སྒོ་ནོར་སེམས་ཅན་དེ་ལས་བརྟེན་པའི་གི་ཌེ་རི་ཕར་མིང་ཟེར་སླབ་མི་ཨ་ནི་ལུ་གོ་སྐབས་སྦོམ་འདུག་ཟེར་ཨ་ནི་སྦེ་བཤད་ནི་འདུག་ཟེར་ཞུ་ནི། འདི་དང་འདྲཝ་སྦེ་ད་གཡུས་ཁ་ལས་ཕར་ལཱ་འབད་མི་མི་འབདཝ་ད་ལུ་ད་སོ་ནམ་ལཱ་བ་འདི་ཏེ་སྒོ་ནོར་སེམས་ཅན་བདག་འཛིན་འབད་སྦེ་འཚོ་བ་གནས་སྟངས་སྐྱོང་ནི་གི་ཏེ་ཨ་ཙི་ཙི་འཇམ་སུ་ཙམ་ཅིག་སྦེ་ཏེ་མཐོངམ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་ཁ་ཐུག་ལས་འབད་བ་ཅིན་ད་ལྟོ་ཨོམ་གྱི་ཐད་ཁར་ལྷོདཔ་ད་འདི་ཏེ་བརྒྱ་ཆ་10ལས་བརྒྱ་ཆ་21ལུ་སེང་ནི་གི་རྒྱབ་སྐྱོར་ཕུལ་གེ་ཟེར་ཞུ་ནི། དེ་འབདཝ་ད་ལུ་མར་དར་རྩི་དང་ཏེ་དར་རྩི་དང་མར་ཨིན་མས། ཨ་ནཱ་ལུ་འབད་བ་ཅིན་ཨ་ཙི་ཙི། འཐུས་མི་ལུ་ཞུ་གེ། ཨ་ནི་ཁོང་ཚོང་ཁྲལ་འདི་མ་འདྲ་འདི་གསུང་རྒྱུ་ང་བཅས་ལོགས་སུ་སྦེ་གནང་གེ་ལགས། ལགས། མར་དང་དར་རྩི་གི་འདི་ང་བཅས་ལོགས་སུ་སྦེ་ར་དོ་གནང་གེ་ལགས། ལགས། ཚོང་ཁྲལ་མ་འདྲ་ནི་འདི་གིས། མཇུག་ར་ང་ར་ཁ་ཐུག་ལས་ཏེ་ད་ལྟོ་ཨ་ནི་ཨོམ་གྱི་འདི་ཏེ་ཚོགས་ཆུང་གིས་ཕུལ་མི་འདི་ལུ་ཏེ་རྒྱབ་སྐྱོར་ཕུལ་ནི་ཟེར་ཞུ་ནི། བཀའ་དྲིན་ཆེ་ལགས།